འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ངེ་གི་གློག་བརྙན་ཐུང་ཀུ་འདི་གཟིགས་པ་ལེགས་སོ་ཟེར་ཞུ་དོ། ད་ད་རེས་ཡང་ནཱ་བུ་གི་སྐུ་མདུན་ལུ་བཅར་ཞིནམ་ལས་རང་གི་མནོ་མི་ཅིག་གི་བསམ་ཚུལ་ཐུང་ཀུ་ཅིག་ཞུ་ནི་སྦེ་བཅར་དོ་ཟེར་ཞུ་ནི་ཨིན། ད་བསམ་ཚུལ་ད་རེས་ཀྱི་བསམ་ཚུལ་འདི་མ་ཞུ་བའི་ཧེ་མ་ལུ་དང་པ་ར་ད་ང་ར་ནམ་རྒྱུན་དུ་མི་སྡེ་བརྡ་བརྒྱུད་ཀྱི་ནང་ལུ་ཐོན་ཞིནམ་ལས་རང་གི་མནོ་མི་ཅིག་གི་ཐོག་ལས་འབད་ཞིནམ་ལས་རྒྱལ་ཁབ་དང་རྒྱལ་ཁབ་འདི་ནང་ཡོད་པའི་གི་མི་སེར་ལྷག་པར་དུ་མ་འོངས་པའི་གི་རྒྱལ་ཁབ་བདག་འཛིན་འབད་མི་ན་གཞོན་ཚུ་ལུ་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་བསམ་ཚུལ་རབ་དང་རིམ་པ་ཞུ་དང་ཞུ་བཞིན་པ་སྦེ་ར་ཡོད། ད་ཨ་ནི་ཞུ་མི་འདི་ཚུ་གི་ཐད་ཁར་ལུ་ད་ང་ར་ལུ་ཡང་རྒྱབ་སྐྱོར་གནང་མི་གི་གང་ལ་གང་འཚམ་ཅིག་ཡོད། ཨ་ནི་འདི་ཚུ་ལུ་ང་གིས་དང་པ་ར་ལགཔ་གཉིས་གཅིག་བཟོ་སྟེ་གི་སྦེ་བཀའ་དྲིན་ཆེ་ཟེར་བཀའ་དྲིན་དགའ་ཚོར་བསམ་གྱིས་མི་ཁྱབ་པ་ཅིག་ཡོད་ཟེར་དེ་སྦེ་ཞུ་ནི་ཨིན། ད་འདི་དང་རིགས་བསྒྲེས་ཞིནམ་ལས་ད་རེས་བསམ་ཚུལ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན། ད་རེས་འབྲུག་རྒྱལ་ཁབ་ཀྱི་ཕམ་འདི་ཚུ་དང་འབྲེལ་ཞིནམ་ལས་ཕམ་འདི་ཚུ་ལུ་རེ་སྐུལ་ཅིག་ཞུ་ནི་ཟེར་ཞུ་དོ། ང་གིས་ལགཔ་གཉིས་གཅིག་བཟོ་ཞིནམ་ལས་རེ་བ་ཅིག་ཞུ་ནི་ཟེར་ཞུ་དོ། བསླབ་བྱ་སྦེ་རྩ་དང་སྤུ་ལས་མི་ཞུ་ཟེར་ཞུ་དོ། ད་བསླབ་བྱ་ཞུ་ནི་གི་འོས་འབབ་ཡང་མེད་ལ་ཤེས་ཡོན་འཇོན་ཐང་ཡང་ང་ལུ་མེད་ཟེར་ཞུ་ནི། ཨིན་དེ་གི་འབད་སོ་ཅི་རུང་རེ་བ་ཞུ་ནི་གི་ཐོབ་ཐང་ཟེར་ན་ཡང་འདྲ། རེ་བ་ཞུ་ནི་གི་ནུས་པ་འདི་ཐ་ན་མི་ཉམ་ཆུང་སྤྱང་ཀ་ཅིག་ལུ་ཡོད། འདི་དང་ཆ་འདྲཝ་ཅིག་སྦེ་ང་ཡང་ནཱ་བུ་ལུ་རེ་བ་ཞུ་ནི་སྦེ་ད་རེས་བཅར་དོ་ཟེར་ཞུ་ནི་ཨིན། ད་ད་རེས་ཕམ་འདི་ཚུ་ལུ་རེ་བ་ག་ཅི་ཞུ་ནི་ཡོད་ཟེར་ཞུ་བ་ཅིན། ད་ནཱ་བུ་ཕམ་ཨིན་པ་ལུ་བརྟེན་ཏེ་ད་ནཱ་བུ་ལུ་ན་གཞོན་ཟེར་ན་འདྲ་རང་གི་བུ་ཕྲུག་རང་གི་བུ་ཚ་ཡོད་ནཱ་བུ་ལུ། ད་ནཱ་བུ་གིས་དཀའཝ་སྤྱད་དེ་གི་སྦེ་སྐྱེས་ཡོད་པའི་གི་བུ་ཚ་འདི་མ་འོངས་པ་ང་བཅས་ར་གི་རྒྱལ་ཁབ་བདག་འཛིན་འབད་མི་ཨིན་ན་མེན་ན་འདི་ཨིན་ཟེར་ཞུ་ནི། ནམ་རྒྱུན་དུ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཀྱི་ནང་ན་ལུ་མ་འོངས་པའི་གི་རྒྱལ་ཁབ་འདི་ད་རེས་ནངས་པའི་གི་ན་གཞོན་ཚུ་གི་ལགཔ་ཁར་ཨིན་ཟེར་གསུང་བཤད་ནམ་རྒྱུན་དུ་གནང་ནི་ཡོད། ཨ་ནི་འབདཝ་ལུ་བརྟེན་ཏེ་གི་སྦེ་ནཱ་བུ་ལུ་ཡོད་པའི་གི་བུཚ་ཨིན་རུང་འདྲ་བུམོ་ཨིན་རུང་འདྲ་གང་ལྟར་ནཱ་བུ་གི་བུ་ཚ་འདི་མ་འོངས་པ་འབྲུག་གི་རྒྱལ་ཁབ་བདག་འཛིན་འབད་མི་གི་བདག་པོ་ཅིག་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ནཱ་བུ་ལུ་མ་འོངས་པའི་གི་རྒྱལ་ཁབ་བདག་འཛིན་འབད་མི་གི་ན་གཞོན་ལེགས་ཤོམ་བཟོ་ནི་གི་དབང་ཆ་ཐབས་ཤེས་ནུས་པ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80 90 དེ་ཅིག་ཕམ་གི་ལགཔ་ཁར་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་མ་འོངས་པ་གི་རྒྱལ་ཁབ་བདག་འཛིན་འབད་མི་གི་ད་རེས་ནངས་པའི་གི་ན་གཞོན་ལེགས་ཤོམ་བཟོ་ནི་གི་དོན་ལུ་དམིགས་ཞིནམ་ལས་ང་གིས་ལགཔ་གཉིས་གཅིག་བཟོ་སྟེ་གི་སྦེ་ཕམ་ཚུ་ལུ་རེ་བ་ཞུ་ནི་ཟེར་ཞུ་དོ། ད་རེ་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་རང་གི་ཕམ་ཡན་ནས་བཟུང་སྟེ་ཕམ་ག་ཨིན་དེ་གི་འབད་སོ་ཅི་རུང་རང་གི་བུ་ཚ་འདི་ལེགས་ཤོམ་ཅིག་འགྱོ་ཚུགས་པ་ཅིན་ཟེར་བའི་གི་རེ་བ། མི་གི་བུ་ལུ་བཟང་ལམ་ལམ་དྲག་ལམ་ལམ་འབྲུག་ལམ་ལམ་ཤེས་ཡོན་ཅན་དེ་ལས་རྒྱུ་ནོར་སྟོབས་དང་ལྡན་པ་ཅིག་འགྱོ་ཚུགས་པ་ཅིན་ཟེར་བའི་གི་རེ་བ་སྐྱེཝ་མ་གཏོགས་གཅིག་པོ་ལུ་སྤྱང་ཀ་སྦེ་ལུས་ཚུགས་པའི་གི་རེ་བ། ཤེས་ཡོན་མེད་པའི་རེ་བ། འཇོན་ཐང་མེད་པའི་རེ་བ། དེ་བཟུམ་སྦེ་སྡོད་བཅུག་ཅིག་ཟེར་བའི་གི་རེ་བ་དང་སྨོན་ལམ་བཏབ་མི་ཕམ་གཅིག་ཀྱང་མེད་ཟེར་ང་གིས་ཐག་བཅད་སྦེ་ཞུ་ཚུགས་ཟེར་ཞུ་ནི། འདི་ག་ཅི་སྦེ་ཟེར་བ་ཅིན་ཕམ་ཡན་ནས་བཟུང་སྟེ་རང་གི་བུ་ཚ་ལུ་བྱམས་པ་དང་བརྩེ་བ་གཞན་ག་ལུ་ཡང་མེད་པའི་གི་བྱམས་པ་དང་བརྩེ་བ་འདི་ཕམ་ལུ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་རང་གི་བུ་ཚ་འདི་ནམ་ར་འབད་རུང་ལེགས་ཤོམ་ཅིག་འགྱོ་ཚུགས་པ་ཅིན་ཟེར་བའི་གི་རེ་བ་དང་སྨོན་ལམ་འདི་ནཱ་བུ་ཕམ་ཡོངས་ལུ་ཡོདཔ་འདི་ང་བཅས་ག་ར་གིས་ཤེས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་རང་གི་བུ་ཚ་འདི་ལེགས་ཤོམ་ཅིག་བཟོ་དགོ་པ་ཅིན་ ནཱ་བུ་གིས་ད་རེས་ནངས་པའི་གི་དེང་དུས་དང་བསྟུན་པའི་གི་བདག་འཛིན་འཐབ་ཐངས་འདི་ངེས་པར་དུ་ཤེས་དགོ་ཟེར་ཞུ་ནི། ད་འདི་ཚུ་གི་ཐོག་ལུ་ང་གིས་ག་ཅི་ཞུ་ནི་ཟེར་བ་ཅིན། ད་རེས་ནངས་པའི་གི་དུས་རབས་20་21པའི་གི་དུས་རབས་འདི་འཛམ་གླིང་གོ་ལ་གི་ས་ཡི་གོ་ལ་ཐམས་ཅད་གཅིག་གྱུར་དུ་ཆགས་པའི་གི་དུས་ཚོད་ཅིག་ཨིན། འདི་ཡང་ཨིན་པའི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་འཛམ་བུ་གླིང་ཐམས་ཅད་དང་ཞག་ཞུ་དོ་བཟུམ་སྦེ་མི་རེ་རེ་གི་ལགཔ་ཁ་ལུ་རེ་རེ་འབག་སྡོད་པའི་གི་དུས་ཚོད་ནང་ཨིན། འདི་ག་ཅི་སྨོ། མི་སྡེ་བརྡ་བརྒྱུད་ཟེར་མི་འདི་སོ་ཤལ་མི་ཌི་ཡ་ཟེར་མི་འདི་ཨིན་ཊར་ནེཊ་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་ནངས་པའི་གི་དུས་ལུ་ང་གིས་འབྲུག་རྒྱལ་ཁབ་ནང་ལུ་འོང་རིང་འོང་ཚེ་ཕ་མ་ཚུ་གིས་བུ་ཚ་སྐྱོང་ཐངས། བུ་ཚ་འདི་ཚུ་གིས་ཨིན་ཊར་ནེཊ་ལག་ལེན་འཐབ་ཐངས་དེ་ཚུ་ལུ་དཔྱད་པ་ཡང་ཡང་བཏང་བའི་གི་མཐའ་མ་ལུ་ང་གིས་ག་ཅི་མཐོང་ཅི་ཟེར་བ་ཅིན་དུམ་གྲ་ཅིག་འདི་གི་ཐོག་ལུ་གཟབ་གཟབ་ཅིག་འབད་དགོཔ་ཏན་ཏན་འདུག་ཟེར་མི་ཅིག་ང་གི་སེམས་ཁ་ལུ་ཚོར་བ་རྣོན་པོ་ཅིག་སྐྱེས་ཡི་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ད་རེས་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི། ད་ང་གིས་ག་ཅི་ཞུ་ནི་སྨོ། རང་གི་བུ་ཚ་འདི་ད་རེས་ནངས་པའི་གི་དུས་དང་བསྟུན་ཏེ་གི་སྦེ་ལེགས་ཤོམ་ཅིག་བཟོ་དགོ་པ་ཅིན། ང་ར་གི་བསམ་ཚུལ་འདི་འབད་བ་ཅིན། རང་ལོ་18མ་ལང་གི་བར་ན། རང་ལོ་18མ་ལང་གི་བར་ན་ལུ་ད་རེས་ནངས་པའི་གི་ན་གཞོན་ཚུ་ལུ་རབ་བྱུང་པ་ཅིན་འགྲུལ་འཕྲིན་མོ་བཱའིལ་སི་མཱརཊ་ཕོན་འདི་མ་པ་ལས་ར་བྱིན་ནི་མེན་པས་ཟེར་མི་ཅིག་ང་གིས་མནོ་བསམ་བཏང་ཡི་ཟེར་ཞུ་ནི། རང་ལོ་18མ་ལང་གི་བར་དུ་སི་མཱརཊ་ཕོན་སི་མཱརཊ་ཕོན་འདི་མ་པ་ལས་ར་བྱིན་ནི་མེན་པས་ཟེར། རབ་བྱུང་པ་ཅིན། ད་ངེ་གི་ཚིག་རེ་རེ་ལུ་གོ་བ་རེ་རེ་ལེན་དགོ་སྨ་རེ། རབ་བྱུང་པ་ཅིན་ཟེར་ཨིན་ཨ་ནི་འདི། ད་ད་རེས་ནངས་པའི་གི་དུས་ཚོད་འདི་སྤྱི་ཚོགས་ད་དྲ་རྒྱ་གི་ང་བཅས་ར་མི་སྡེ་བརྡ་བརྒྱུད་ཀྱི་ནང་ན་ལུ་སྡོད་དགོ་པའི་གི་གནས་སྟངས་ཅིག་གུ་ལྷོད་སོང་པ་ལུ་བརྟེན་ཏེ་ངེས་པར་དུ་ད་འགྲུལ་འཕྲིན་མོ་བཱའིལ་སི་མཱརཊ་ཕོན་ཟེར་མི་འདི་མ་བྱིན་པ་ཅིན་མི་བཏུབ་པའི་གི་དུས་ལུ་ལྷོད་སོང་པ་ཅིན། བྱིན་པའི་གི་སྐབས་ལུ་བྱིན་ཐངས་ཅིག་འདུག་ཟེར་མི་ཅིག་མནོ་བསམ་བཏང་ཡི་ཟེར་ཞུ་ནི་ང་གིས། ད་རང་གི་བུ་ཚ་འདི་ཚུ་ལུ་སློབ་སྦྱོང་མ་ཐོན་པར་ད་རང་ལོ་18མ་ལང་གི་བར་ན་ལུ་འགྲུལ་འཕྲིན་མོ་བཱའིལ་སི་མཱརཊ་ཕོན་འདི་ཚུ་ཕར་སྤྲོད་པའི་གི་སྐབས་སུ་ད་ཁོ་རང་ཚུ་ལུ་དགོཔ་ཁག་ཆེ་བའི་གི་འདི་ནང་ལུ་ཨེཔསི་ཅིག་ཡོད་ལགས། ཡུ་ཊུབ་འདི་གནམ་མེད་ས་མེད་ཀྱི་ཁག་ཆེ་ཤོས་ཅིག་ཨིན། ད་རེས་ནངས་པའི་དུས་ལུ་ག་ཅི་སྦེ་ཟེར་བ་ཅིན་ཡུ་ཊུབ་ལས་བརྒྱུད་དེ་གི་སྦེ་ཤེས་ཡོན་ལེ་ཤ་ཅིག་སྦྱང་ནི་ཡོད། འདི་དང་འདྲཝ་སྦེ་གུ་གཱལ་ཨེཔསི་འདི་ཨིན་ཅི་མིན་ཅི་གལ་ཆེ་བ་ཅིག་ཨིན་ཟེར་ཞུ་ནི། ད་མ་པ་ལས་ར་གལ་མ་ཆེ་བ་ཅིག་ཡོད། དགོཔ་མ་ཆེཝ་ཁག་མ་ཆེཝ་འདི་ག་ཅི་ཡོད་ཟེར་བ་ཅིན་ཕེསི་བུཀ་གི་གཅིག་མེ་སེན་ཇར་གྱི་གཉིས། ཝཊསི་ཨེཔ། ཊིཀ་ཊོཀ། ཨིནསི་ཊ་གརམ། ཝི་ཅེཊ། ད་ཨ་ནི་བཟུམ་གྱི་རིགས་འདི་ན་གཞོན་རང་ལོ་18མ་ལང་གི་བར་ན་ལུ་དགོཔ་ཁག་ཆེཝ་རྩ་དང་སྤུ་ལས་ར་མེད་ཟེར་ཞུ་ནི། འདི་ཚུ་ལས་བརྒྱུད་དེ་གི་སྦེ་གནས་ཚུལ་དང་འདྲཝ་སྦེ་དུམ་གྲ་རེ་ཐོབ་ནི་ཡོདཔ་མ་གཏོགས་གཅིག་པོ་ལུ་འདི་ཚུ་ལས་བརྟེན་ཏེ་གི་སྦེ་ཤེས་ཡོན་གནམ་མེད་ས་མེད་ཀྱི་ཁྱད་པར་དུ་འཕགས་པ་ཅིག་ཐོབ་ནི་མེད་ཟེར་ཞུ་ནི། ད་ཕེསི་བུཀ་དང་ཝཊསི་ཨེཔ་དང་ཊིཀ་ཊོཀ་དང་ཨིནསི་ཊ་གརམ་དང་ཝི་ཅེཊ་འདི་ཚུ་ལས་ཐོབ་པའི་གི་ཤེས་ཡོན་འདི་ཡུ་ཊུབ་དང་གུ་གཱལ་ནང་ལས་ཐོབ་ཚུགསཔ་ཨིན་པ་འདི་བརྒྱ་ཆ་100ང་གིས་ཁས་བླངས་ཕུལ་ཚུགས་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་རང་ལོ་18མ་ལང་པའི་གི་བར་ན་ལུ་རང་གི་བུ་གཞི་ཚུ་ལུ་ནཱ་བུ་གི་འགྲུལ་འཕྲིན་མོ་བཱའིལ་སི་མཱརཊ་ཕོན་འདི་སྤྲོད་དགོཔ་ཐོན་སོང་པ་ཅིན་ངེས་པར་དུ་སྤྲོད་དགོཔ་ཐོན་སོང་པ་ཅིན་ཨ་ནི་གི་ནང་ན་ལུ་ཨེཔསི་འདི་ག་ཅི་ཟེར་མི་འདི་ལག་ལེན་འཐབ་དོ་ག་ངེས་པར་དུ་བརྟག་ཞིབ་ཅིག་ངེས་པར་དུ་ནཱ་བུ་གིས་འཛིན་སྐྱོང་སྟངས་འཛིན་འབད་ཞིནམ་ལས་ལག་ལེན་འཐབ་བཅུག་དགོཔ་འདི་གལ་ཆེ་དྲགས་ཅིག་གི་དུས་སུ་ལུ་ལྷོད་སོ་ནུག་ཟེར་ཞུ་ནི། འདི་མེན་པ་ཅིན་ཕེསི་བུཀ་ལག་ལེན་འཐབ། མེ་སེན་ཇར་ལག་ལེན་འཐབ། ཝི་ཅེཊ་ལག་ལེན་འཐབ། ཊིཀ་ཊོཀ་ཨིནསི་ཊ་གརམ་ལག་ལེན་འཐབ་པ་འདི་ལས་བརྟེན་ཏེ་གི་སྦེ་ད་རེས་ནངས་པའི་གི་དུས་ལུ་རང་ལོ་18མ་ལང་པའི་གི་ནང་ན་ལས་ར་ད་ད་རེས་ནངས་པ་བུཚ་དང་བུམོ་འདི་ཚུ་ད་ལུས་འབྲེལ་གྱི་ཐོག་ལས་འབྲེལ་བ་འཐབ། མི་དང་མི་ངོ་མ་ཤེས་མི་འདི་ཚུ་ངོ་ཤེསཔ་བཟོ། དེ་ལས་ཕམ་ལུ་ཤོབ་རྐྱབ། སློབ་དཔོན་ལུ་ཤོབ་རྐྱབ། ཨ་ནི་སྦེ་འབད་ཞིནམ་ལས་དེ་ལས་ད་མི་ཚེ་འདི་འཕྲོ་བརླག་བཏང་ནི་གི་དུས་ཚོད་ཉེན་ཁ་སྦོམ་ཅིག་གུ་ལྷོད་དེ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ནཱ་བུ་གིས་ཨ་ལུ་འདི་ཚུ་ལུ་ཕོན་འདི་སྤྲོད་པའི་གི་སྐབས་སུ་འགྲུལ་འཕྲིན་མོ་བཱའིལ་འདི་སྤྲོད་པའི་སྐབས་སུ་འདི་ནང་ལུ་ལག་ལེན་འཐབ་དགོ་པའི་གི་ངེས་པར་དུ་ཁོ་ར་ཚུ་ལུ་དགོས་མཁོ་ཆེ་བ་ གལ་ཆེ་བ་གི་ཨེཔསི་དེ་ཚུ་ལག་ལེན་འཐབ་བཅུག་སྦེ་འབད་བ་ཅིན་ལེགས་ཤོམ་ཡོད་ཟེར་ཞུ་ནི། དེའི་ནང་དོན་ཉིད་ལས་ད་ལྟོ་ཨ་ལུ་ལོ་གསུམ་བཞི་ལྔ་དྲུག་ལང་མི་དེ་ཚུ་ལུ་འགྲུལ་འཕྲིན་མོ་བཱའིལ་དེ་མ་པ་ལས་མ་སྤྲོད་པ་ཅིན་ལེགས་ཤོམ་འདུག་ཟེར་ཞུ་ནི། ཁོང་ཚུ་ལུ་སྤྲོད་ད་པ་ཅིན་ད་དང་པ་རང་གི་སེམས་དེ་གནམ་མེད་ས་མེད་ཀྱི་ཅ་ལང་འགྱོ། དེ་ལས་སློབ་གྲྭ་ནང་ལུ་འགྱོ་རུང་སེམས་དེ་ག་ར་ཕོན་དེ་གུ་མནོ་བསམ་བཏང་། སློབ་སྦྱོང་གུ་ལུ་དོ་སྣང་སྤྲོད་མ་ཚུགས་པ་དང་། དེ་ལས་ཁྱིམ་ནང་ལྷོདཔ་ཅིག་ལཱ་འབད་མ་ཚུགས་པ། ལྷོདཔ་ཅིག་ཕོན་དེ་དཀྲོག་སྡོད་པའི་སྒང་ལས་དུས་ཚོད་འཕྲོ་བརླག་བཏང་པ། དུས་ཚོད་འཕྲོ་བརླག་བཏང་པ་ཅིན་མི་ཚེ་འཕྲོ་བརླག་བཏང་པ། དེ་ལས་བརྟེན་ཏེ་གིས་སྦེ་རང་གི་གཟུགས་ཁམས་འཕྲོད་བསྟེན་ལུ་གནོད་པ། ལྷག་པར་དུ་ཡང་ང་བཅས་ར་གི་ཨའི་བི་ཞཱན་ཟེར་མི་དེ་ང་བཅས་ར་གི་མིག་ཏོ་ལུ་གནོད་པ་གནམ་མེད་ས་མེད་ཀྱི་སྦོམ་སྦེ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཁྱོད་ཕམ་ཆ་ཁྱབ་ཀྱིས་ཁྱོད་ར་གི་བུ་གཞི་དེ་མ་འོངས་པ་ནང་ལུ་གཟུགས་ཁམས་སྒྲིང་སྒྲིང་མིག་གི་སྦུག་ལུ་བཟང་ལམ་ལམ་དྲག་ལམ་ལམ་དྲོ་ལམ་རྒྱལ་ཁབ་གཞུང་རྩ་བ་གསུམ་ལུ་ཕྱག་ཞུ་ཚུགས་པའི་གི་མི་ངར་ངར་ཅན་ཅིག་བཟོ་ནི་གི་དང་འདོད་དང་ཐུགས་བཞེད་ཡོད་པ་ཅིན་ད་ལྟོ་ལས་ར་ཕོན་དེ་ཚུ་སྤྲོད་པའི་གི་སྐབས་ལུ་ཟེར་ན་ཡང་འདྲ་ཕར་ལེགས་ཤོམ་སྦེ་བརྟག་ཞིབ་འབད། དགོཔ་ཁག་ཆེཝ་འདུག་ག་མིན་འདུག་ག། ཨོ་དེ་བཟུམ་སྦེ་དེ་ནང་ལུ་ཨེཔསི་དེ་ཚུ་ཁག་ཆེཝ་འདུག་ག་མིན་འདུག་ག་ལེགས་ཤོམ་སྦེ་དཔྱད་པ་བཏང་ཞིནམ་ལས་མཛད་གནང་དགོཔ་དེ་གལ་ཆེ་དྲགས་ཅིག་གི་དུས་སུ་ལུ་ལྷོད་ནུག་ཟེར། ད་རེས་ནངས་པའི་གི་ཕམ་དེ་ཚུ་གིས་ག་ཅི་འབདཝ་མས། ང་གིས་དཔྱད་པ་ཅིག་བཏངམ་ད་ལུ་ཕམ་དེ་ཚུ་ཁོ་ར་ཚུ་ལཱ་འབད་སྡོད་པའི་གི་སྐབས་སུ་ཟེར་ན་ཡང་འདྲ་ཆ་རོགས་ཚུ་མཉམ་འཛོམས་འབད་ཞིནམ་ལས་འཛོམས་ཏེ་གིས་སྦེ་ཧ་ཧ་ཧི་ཧི་སྤྲོ་བ་སྟོན་སྡོད་པའི་སྐབས་ལུ་དེ་ལས་ཨ་ལུ་ཆུང་ཀུ་དེ་ཚུ་གིས་ཕམ་ལུ་ཕར་དཀྲིས་ཞིནམ་ལས་ད་ཨ་ཙི་རེ་ཨིང་སྐད་ནང་འབད་བ་ཅིན་ཌིསི་ཊརབ་བར་ཆད་རེ་རྐྱབ་འོངམ་ད་ལུ་དེ་འཕྲོ་ལས་ར་ཨའི་གི་ལགཔ་ཁར་ཡོད་པའི་གི་ཕོན་དེ་ཨ་ལུ་ལུ་ཕར་རྩེདམོ་རྩེ་བཅུག། ཨ་ལུ་དེ་ཕར་རྣམ་པར་གཡེང་དུ་བཅུག། དེ་ལས་ཨའི་དང་ཨ་པ་དེ་ཚུ་སྤྲོ་བ་སྟོན་ཏེ་གིས་སྦེ་སྡོདཔ་ཨིན་པས། དེ་འཛོལ་བ་ཨིན་ཟེར་ཞུ་ནི། ཁྱོད་ཕམ་ཆ་ཁྱབ་ཀྱི་འཛོལ་བ་ཨིན་ཟེར། བརྒྱ་ཆ་བརྒྱ་འཛོལ་བ་ཨིན་ཟེར་ཞུ་ནི། ཨ་ནི་འབདཝ་ལུ་བརྟེན་ཏེ་རང་གི་བུ་གཞི་དེ་ལེགས་ཤོམ་སྦེ་བཟོ་དགོ་མནོ་ཡོད་པ་ཅིན་དེ་བཟུམ་གྱི་ཅ་ལ་ངན་པ་ཟེར་ན་ཡང་འདྲ་ཨ་ལུ་ལུ་གནོད་པའི་གི་ད་ཅ་ལ་ངན་པ་དེ་རྩ་དང་སྤུ་ལས་ར་འགོ་དང་མགུ་ལས་ར་མ་མཛད་པར་འབད་ཞིནམ་ལས་སྒྲིང་སྒྲིང་སྦེ་བདག་འཛིན་འཐབ། སྒྲིང་སྒྲིང་སྦེ་ལམ་སྟོན་འབད། མ་འོངས་པ་རྒྱལ་ཁབ་དེ་རྩིས་སྤྲོད་ཚུགས་པའི་གི་མི་ངོམ་ཅིག་བདག་འཛིན་འཐབ་ཚུགས་པའི་གི་མི་ངོམ་ཅིག་ལུ་བཟོ་དགོཔ་དེ་ད་ད་ཅི་ཞུ་དོ་བཟུམ་སྦེ་འགན་ཁུར་དང་དེ་ལས་ནུས་པ་དང་འཇོན་ཐང་ཕ་མ་ལུ་བརྒྱ་ཆ་80་90་དེ་ཅིག་ཡོད། དེ་འབདཝ་ལུ་བརྟེན་ཏེ་ན་བུ་གིས་རང་གི་བུ་གཞི་དེ་ཚུ་ལུ་ཡང་བྱམས་སྐྱོང་དང་བརྩེ་བ་དེ་ཚུ་བསྐྱེད་པའི་གི་སྐབས་ལུ་བསྐྱེད་ཐངས་ཤེསཔ་ཅིག། དེ་ལས་འགྲུལ་འཕྲིན་མོ་བཱའིལ་དེ་ཚུ་ལག་ལེན་འཐབ་ད་ལུ་འཐབ་བཅུགཔ་ད་ལུ་ཐབས་ལ་མཁས་པ་ཅིག་གི་ཐོག་ལས་འབད་ཚུགས་པ་ཅིན་ལེགས་ཤོམ་འདུག་ཟེར་དེ་སྦེ་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་ད་རིས་ང་གིས་ཕམ་དེ་ཚུ་ལུ་སླབ་ནི་ཅིག་བཟོ་སྟེ་གིས་སྦེ་ད་ཨ་ནི་རང་གི་ན་གཞོན་ཚུ་ལུ་འགྲུལ་འཕྲིན་མོ་བཱའིལ་དེ་ལག་ལེན་འཐབ་བཅུག་པའི་སྐབས་སུ་ལུ་ག་དེ་དྲག་དྲག་ཅིག་ཐུགས་བསམ་བཞེས། ག་དེ་དྲག་དྲག་ཅིག་གཟབ་གཟབ་ཕར་ནན་ཏན་དཔྱད་པ་བཏང་སྟེ་གིས་ཨ་ལུ་དེ་གིས་ག་ཅི་ཡུསི་འབད་དོ་ག། ག་ཅི་ལག་ལེན་འཐབ་དོ་ག། ག་དང་གཅིག་ཁར་བློ་སླབ་དོ་ག། ག་དང་གཅིག་ཁར་བཤལ་འགྱོ་དོ་ག། དེ་ཚུ་གི་ཐོག་ལུ་དཔྱད་པ་ཡང་ཡང་བཏང་སྟེ་གིས་སྦེ་མཛད་གནང་ཚུགས་པ་ཅིན་ནམ་ཞིག་གི་ཚེ་ཁྱོད་ཀྱི་བུ་གཞི་དེ་གིས་རྒྱལ་ཁབ་ལུ་ཕན་ཐོགས་ཚུགསཔ་ཅིག་དང་ཕ་མ་ལུ་ཕན་ཐོགས་ཚུགསཔ་ཅིག་ཏན་ཏན་འགྱོ་ཚུགས་པའི་གི་ནུས་པ་ཅིག་ང་གིས་མཐོངམ་མས་ཟེར་དེ་སྦེ་ཞུ་ནི་ལགས། ད་ད་རིས་ན་བུ་ཕམ་དེ་ཚུ་ལུ་ཡང་ང་གིས་སླབ་ནི་ཅིག་བཟོ་སྟེ་གིས་སྦེ་རེ་བ་ཞུ་ནི་དེ་ཨ་ནི་ཟེར་ཞུ་དོ། ད་དེ་དང་གཅིག་ཁར་ཏེ་ང་ར་ལུ་ནམ་རྒྱུན་དུ་རྒྱབ་སྐྱོར་གནང་ཚུགས་མི་ཆ་ཁྱབ་ཀྱིས་ད་ང་གིས་བསམ་ཚུལ་རབ་དང་རིམ་པ་ཅིག་བསྐྱེད་ནི་གི་འཆར་གཞི་ཡོད། ད་ཨ་ནི་ངེ་གི་བསམ་ཚུལ་དེ་ཉན་ནི་གི་མནོ་བསམ་ཡོད་པ་ཅིན་གསན་ནི་གི་ཐུགས་བཞེད་ཡོད་པ་ཅིན་ཏེ་ངེ་གི་ཕེསི་བུཀ་ནང་ལུ་ཕོ་ལོ་མཛད་ནི་ཡུ་ཊུབ་ཀྱི་ནང་ལུ་སབ་སི་ཀརའིབ་མཛད་ནི་དེ་ན་བུ་གི་ཐུགས་ལས་ཡལ་མ་སོང་ཟེར་དེ་སྦེ་ཞུ་ནི། དེ་དང་འདྲཝ་ཅིག་སྦེ་ངེ་གི་གློག་བརྙན་ཕར་དང་ཚུར་བཀྲམ་སྤེལ་མཛད་ནི་དེ་ལུ་ཡང་རྒྱབ་སྐྱོར་གནང་དང་གནང་བཞིན་པ་ཡོད། ད་ལས་ཕར་འབད་དེ་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་སླབ་ནི་ཅིག་བཟོ་སྟེ་གིས་སྦེ་རེ་བ་ཞུ་ནི་ཟེར་ཞུ་དོ། ལགས་སོ་བཀའ་དྲིན་ཆེ། ཡང་བསྐྱར་དུ་མཇལ་འོང་མནོ་བའི་རེ་བ་ཡོད།